གིས་སྦེ་ག་དེ་དྲག་དྲག་གཙོ་བོ་བཏོན་ནི་ཨིན། དེ་དང་འདྲཝ་སྦེ་ཏེ་ད་རེས་ཡོད་པའི་གི་ཁྲིམས་དེ་ཚུ་ང་བཅས་ཀྱིས་ག་དེ་དྲག་དྲག་ལག་ལེན་འཐབ་ཞིནམ་ལས་དོ་རུང་ཧེང་སྐལ་སྒྲིང་སྒྲིང་བཟོ་ནི་གི་རྩིས་རྐྱབ་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་འདི་ནང་ལུ་དྲང་བདེན་དང་འདྲ་མཉམ་འདི་ཡར་རྒྱས་འགྱོ་ནི་གི་དོན་དག་ལུ་སྟབས་མ་བདེཝ་ད་ལུ་ཏེ་ང་བཅས་ལུ་སྟབས་མ་བདེཝ་སྦོམ་ཅིག་འདུག་ཟེར་ཞུ་ནི་ཨིན་ལགས། དེ་དབུལ་ཕོངས་ཀྱི་ཐོག་ལས་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། དབུལ་ཕོངས་ཀྱི་དཀའ་ངལ་འདི་ད་ལྟོ་ད་རེས་ནངས་པ་ཏེ་སྦོམ་ཤོས་འདི་ང་བཅས་ར་གི་གྲོང་གསེབ་ནང་ལས་ཕར་ལུ་ཨིན་པས་ཟེར་ཞུ་ནི། ད་ག་ར་གིས་ང་བཅས་ར་ཁ་ཙ་ཁ་ཉིནམ་ཏེ་ད་གཞུང་གི་སྙན་ཞུ་ཕུལ་མི་འདི་གཟིགས་གཟིགསཔ་འོང་ཟེར་མནོཝ་མས་ལགས། ང་བཅས་ར་གི་གྲོང་གསེབ་ནང་ལུ་མི་100ཡོད་ས་ལུ་30དེ་ཅིག་དབུལ་ཕོངས་ཀྱི་གྲངས་སུ་སྦེ་བརྩིཝ་མས་ཟེར་ཞུ་ནི་ལགས། ད་དབུལ་ཕོངས་ཟེརཝ་ད་ལུ་མི་ཚེ་འུ་སྡུག་ཉམ་ཐག་བཟའ་ནི་མ་ལང་འཐུང་ནི་མ་ལང་གྱོན་ནི་མ་ལངམ་ཚུ་ལུ་ཏེ་དབུལ་ཕོངས་ཟེར་སླབ་མས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་འདི་ཚུ་ཏེ་འདི་ང་བཅས་ཁ་ཐུག་ལས་ཏེ་འདི་འབྲུག་གི་རྒྱལ་ཁབ་ནང་ལུ་རྩ་སྟེང་ལས་ར་མེདཔ་སྦེ་བཟོ་ནི་གི་འདི་ལུ་ག་དེ་དྲག་དྲག་གཙོ་བོ་བཏོན་ནི་ཨིན་ཟེར་ཞུ་ནི་ལགས། ཏེ་འདི་འབད་ཚུགས་ཟེར་མནོཝ་མས་ཟེར་ཞུ་ནི་ལགས། འབད་ཚུགས་ཟེར་མནོ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ད་ཚུན་ཚོད་བར་ན་ལུ་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་གི་འཆར་གཞི་བཟང་པོ་སྲིད་བྱུས་བཟང་པོ་གི་སྒོ་ལས་འབད་ཞིནམ་ལས་ཨ་ནི་བཟུམ་མའི་གི་དབུལ་ཕོངས་འདི་རྩ་མེད་བཏང་ནི་གི་གཞི་འདི་ཚུགས་ཚར་ནུག་ཟེར་ཞུ་ནི་ལགས། ལམ་འདི་བསལ་ཚར་ནུག་ཟེར་ཞུ་ནི་ལགས། ད་ལམ་བདའ་སྟེ་གི་འགྱོ་ནི་གི་དུས་འདི་གུ་ལུ་ལྷོད་ཅི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཁ་ཐུག་ལས་ཏེ་དབུལ་ཕོངས་འདི་རྩ་མེད་བཟོ་ནི་གི་དོན་དག་ལུ་ཏེ་དེ་དབུལ་ཕོངས་འདི་མང་ཤོས་ཅིག་གྲོང་གསེབ་ནང་ལུ་ཨིནམ་ལས་བརྟེན་ཏེ་གིས་ང་བཅས་ཀྱིས་དང་པ་འབྲུག་གི་རྒྱལ་ཁབ་ནང་ལུ་རྒེད་འོག་ཡོད་ཚད་ཅིག་པའི་གི་ནང་ལུ་ལམ་མེད་ས་ལུ་ལམ། དེ་ལས་དེ་དང་འདྲཝ་སྦེ་གློག་མེ། དེ་ལས་བརྒྱུད་འཕྲིན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཨ་ནི་གསུམ་འདི་ང་བཅས་ཀྱིས་ལོ་ངོ་ལྔའི་གི་ནང་འཁོད་ལུ་ག་ར་ཁྱབ་ཚུགསཔ་འབད་དེ་གིས་སྦེ་བཀྲམ་སྤེལ་འབད་ནི་གི་དེ་ལུ་གཙོ་བོ་བཏོན་དོ་ཟེར་ཞུ་ནི་ལགས། འདི་ལས་རིམ་ནང་ལས་གོ་རིམ་དང་པ་སྦེ་བརྩི་དོ་ཟེར་ཞུ་ནི་ལགས། དེ་གིས་མ་ཚད་ང་བཅས་ར་གི་ཏེ་གྲོང་གསེབ་ནང་ལུ་ཡོད་པའི་གི་མི་སེར་ཚུ་ད་དབུལ་ཕོངས་ཟེརཝ་ད་ལུ་གཙོ་བོ་གཙོ་བོ་ར་རང་མགོ་རང་འདྲོངས་དང་རང་ལེགས་ཤོམ་བཟོ་ནི་གི་རང་སྒྲིང་སྒྲིང་བཟོ་ནི་གི་དེ་ལྕོགས་གྲུབ་མེད་པ་ལས་བརྟེན་ཏེ་གིས་ཨིན་མས་ཟེར་ཞུ་ནི་ལགས། ཏེ་དེ་ང་བཅས་ཀྱིས་ཨ་ནི་བཟུམ་འདི་ཚུ་སྐྱིད་སྡུག་འདི་ཚུ་གུ་ལུ་ཏེ་ང་བཅས་ཀྱིས་ད་ཤེས་རིག་དང་ཏེ་དེ་ལས་ཏེ་མཐུན་རྐྱེན་གཞན་འདི་ཚུ་ང་བཅས་ཀྱིས་རྒྱབ་སྐྱོར་ག་དེ་དྲག་དྲག་འདྲ་མཉམ་གྱི་སྒོ་ལས་སྦེ་བཀྲམ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དབུལ་ཕོངས་ནང་ལས་ཐོན་ཚུགས་པའི་གི་ལྕོགས་གྲུབ་འདི་ང་བཅས་ཀྱིས་བཀྲམ་ཚུགས་ནི་ཨིན་པས་ཟེར་ཞུ་ནི་ཨིན་ལགས། ད་རྩ་དོན་ཟེར་རུང་གཞི་དོན་ང་བཅས་ཀྱི་གཞི་རྩ་གཉིས་པ་འདི་གི་སྐོར་ལས་ཞུ་བ་ཅིན་སྲིད་དོན་གྱི་ལཱ་འབད་མི་འདི་ཚུ་གི་བྱ་བ་དང་སྤྱོད་ལམ་འདི་ལེགས་ཤོམ་བཟང་པོའི་གི་སྒོ་ལས་འབད་དེ་གིས་འབད་ཚུགསཔ་སྦེ་བཟོ་ནི་འདི་ཨིན་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་བདེ་བ་དང་སྐྱིད་པ་འདི་དགོཔ་འདྲཝ་ཅིག་འབད་བ་ཅིན་བདེ་སྐྱིད་འདི་དགོཔ་འདྲཝ་ཅིག་འབད་བ་ཅིན་སྲུང་སྐྱོབ་འདི་སྒྲིང་སྒྲིང་སྦེ་དགོཔ་འདྲཝ་ཅིག་འབད་བ་ཅིན་ཏེ་སྲིད་ཀྱི་གནས་སྟངས་འདི་ལེགས་ཤོམ་དགོ་པས་ཟེར་ཞུ་ནི་ཨིན་ལགས། སྲིད་ཀྱི་གནས་སྟངས་འདི་ལེགས་ཤོམ་དགོཔ་འདྲཝ་ཅིག་འབད་བ་ཅིན་སྲིད་ཀྱི་ལཱ་འབད་མི་འདི་ཚུ་ཐ་དམ་ཚིག་བསྟེན་ཏེ་གིས་སྦེ་ལས་རྒྱུ་འབྲས་རྩི་ཤེས་པའི་གི་མི་དགོ་ནི་མས་ཟེར་ཞུ་ནི་ཨིན་ལགས། ཁོང་གི་བྱ་བ་དང་སྤྱོད་པ་འདི་ལེགས་ཤོམ་དགོ་པས་ཟེར་ཞུ་ནི་ཨིན་ལགས། ཁོང་གི་དེ་བཟུམ་མའི་གི་བྱ་བ་དང་སྤྱོད་པ་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་སྲིད་སློང་ཁུངས་བཟོ་སྟེ་གིས་འབད་ཞིནམ་ལས་ནང་འཁྲུག་གི་ཐོན་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་དེ་ལམ་དང་ལུགས་སྲོལ་འདི་བྱ་བ་དང་སྤྱོད་ལམ་སྲིད་ཀྱི་བྱ་བ་དང་སྤྱོད་ལམ་འདི་ག་དེ་དྲག་དྲག་ལེགས་ཤོམ་སྦེ་གཞི་བཙུགས་ནི་འདི་ལུ་རྩ་འགེངས་དོ་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ཏེ་ང་བཅས་ཀྱིས་འབད་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་མནོ་མི་འདི་སྒྲུབ་ཚུགསཔ་འདྲཝ་ཅིག་འབད་བ་ཅིན་འབྲུག་གི་རྒྱལ་ཁབ་ནང་ལུ་སྲིད་ཟེརཝ་ད་ལུ་སྲིད་དོན་ཟེརཝ་ད་ལུ་ག་ར་གིས་ཡིད་ཆེས་དང་ཏེ་འདི་ལུ་དད་པ་ཡོདཔ་ཅིག་བཟོ་ཚུགས་ནི་ཅིག་དང་འདི་དང་གཅིག་ཁར་ལུ་སྲིད་དོན་གྱི་ལཱ་འབད་མི་འདི་ཚུ་ག་ར་འབད་དེ་གིས་ར་འབད་རུང་ཨའོ་སྲིད་དོན་གྱི་ལཱ་འབད་མི་ཨིན་མས་ཟེརཝ་ད་ལུ་ཏེ་འདི་ལུ་ཡིད་ཆེས་དང་ཏེ་གུས་བཏུད་ཏེ་རུངམ་འབད་དེ་གིས་སྦེ་བཟོ་ཚུགས་པའི་གི་མནོ་བསམ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ང་བཅས་ཀྱི་ཚོགས་པ་གི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གིས་ཡབ་སྲས་གཉིས་ཀྱིས་ཁོང་རའི་གི་དབང་དང་དབང་ཚད་འདི་མི་སེར་ལུ་ཏེ་ཚོགས་རྒྱན་གྱི་ཐོག་ལས་འབད་དེ་གིས་སྦེ་གནང་མི་འདི་ང་བཅས་ཀྱིས་འདི་ལུ་ཡིད་ཆེས་ཀྱི་ཐོག་ལས་འབད་ཞིནམ་ལས་ཏེ་ངན་ལྷད་ཀྱི་ཐོག་ལས་འབད་རུང་འདྲ་བང་བཙོང་གི་ཐོག་ལས་འབད་རུང་འདྲ་དབང་བཙོང་གི་ཐོག་ལས་འབད་རུང་འདྲ་འཇུ་སྐོར་གྱི་ཐོག་ལས་འབད་རུང་འདྲ་དེ་ཚུ་རྩ་དང་སྤུ་ལས་ར་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ལཱ་འབད་མི་ག་གིས་ར་ཨིན་དེ་གིས་འབད་རུང་དེ་འབད་མ་ཆོགཔ་ད་ད་རེས་འབད་མ་ཆོག་པའི་སྐོར་ལུ་དུས་ནམ་ར་འབད་རུང་ར་ཏེ་མི་སེར་ཁོང་ར་གི་རང་དབང་གི་ཐོག་ལས་སྦེ་ཚོགས་རྒྱན་བཙུགས་ནི་ཡོད་མི་འདི་ག་དེ་དྲག་དྲག་སྒྲིང་སྒྲིང་སྦེ་བཟོ་ནི་འདི་ལུ་ང་བཅས་ཀྱིས་རྩ་བ་བཏོན་དོ་ཟེར་ཞུ་ནི་ཨིན་ལགས། ང་བཅས་འབྲུག་ཕུན་སུམ་ཚོགས་པ་གི་དོན་དག་ལུ་ད་རེས་ཀྱི་བཙག་འཐུ་འདི་ནང་ལུ་རྒྱལ་ནི་འདི་ཁག་མི་ཆེ་ཟེར་ཞུ་ནི་ཨིན་ལགས། ཁག་ཆེཝ་འདི་ག་ཅི་སྨོ་ཟེར་བ་ཅིན་སྲིད་ཀྱི་ལམ་ལུགས་འདི་ བཟང་པོའི་གི་ཐོག་ལས་སྦེ་བཙུགས་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་དེ་སྲིད་ཀྱི་ལམ་ལུགས་འདི་ལེགས་ཤོམ་སྦེ་ཁག་ཆེ་ལེགས་ཤོམ་སྦེ་ང་བཅས་ཀྱིས་གཞི་བཙུགས་འབད་ཚུགསཔ་འགྱོ་ཅི་འབད་བ་ཅིན་གཞུང་སྐྱོང་གི་ལཱ་འབད་མི་འདི་ཐོནམ་ད་ལུ་གཞུང་སྐྱོང་འདི་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི་ཨིན་ལགས། ཏེ་འདི་གི་དོན་དག་ལུ་ཏེ་ང་བཅས་ཀྱིས་ཅིག་ག་ཅི་འབད་དགོ་ཟེར་བ་ཅིན་ཏེ་འདི་དང་གཅིག་ཁར་ལུ་ང་བཅས་ཀྱི་འབྲུག་གི་ཕུན་སུམ་ཚོགས་པ་འདི་ཏེ་འདི་འབྲུག་གི་རྒྱལ་ཁབ་ནང་ལུ་བསྐལ་པ་མ་སྟོངས་བར་དུ་སྲིད་ཚོགས་ཀྱི་ལམ་ལུགས་འདི་སྒྲིང་སྒྲིང་འབད་ཞིནམ་ལས་འདི་གི་དོན་དག་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་འདི་ག་དེ་དྲག་དྲག་ཕུལ་ཚུགས་པའི་གུ་ལུ་མི་སེར་གྱིས་ནམ་ར་འབད་རུང་ར་གདམ་ཁ་རྐྱབ་ནི་གི་ཏེ་འགན་ཁུར་ཅིག་འདི་གདམ་ཁ་རྐྱབ་ནི་གི་ཚོགས་པ་ཅིག་འདི་ང་བཅས་ཀྱིས་སྦེ་ཕྱག་ཞུ་ཚུགསཔ་ཅིག་སྦེ་བཟོ་ནི་གི་དོན་དག་ལུ་ཏེ་ང་བཅས་ཀྱིས་ཅིག་འདི་ག་ཅི་འབད་དགོ་ཟེར་བ་ཅིན་ང་བཅས་ཀྱི་ཚོགས་པ་ནང་ལུ་འདེམས་ངོ་ཚུ་གི་འདེམས་ངོ་འདི་ང་བཅས་ཀྱིས་ཆེ་འབྲིང་ཆུང་གསུམ་གྱི་རིམ་པ་གསུམ་སྦེ་བཟོ་སྟེ་གི་ཡོད་ཟེར་ཞུ་ནི་ལགས། ཆེ་འབྲིང་ཆུང་གསུམ། ཆེ་གི་གྲངས་སུ་ལུ་མི་22་ཡོད་པའི་གུ་ལུ་ཆུང་གི་གྲངས་སུ་ལུ་ཏེ་ན་གཞོན་ཁོང་བདག་བཅས་བཙུགས་ཏེ་གི་ཡོད་ཟེར་ཞུ་ནི་ལགས། ཏེ་ད་དེ་འབདཝ་ད་ལུ་སྲིད་ཚོགས་ཀྱི་ལམ་ལུགས་འདི་སྲིད་ཀྱི་ལཱ་འདི་ལེགས་ཤོམ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་དེ་གི་འགན་ཁུར་འབག་མི་འདི་སྲིད་ཚོགས་རྐྱངམ་ཅིག་མེན་ཟེར་ཞུ་ནི་ལགས། སྲིད་ཀྱི་ལཱ་འབད་མི་རྐྱངམ་ཅིག་ལུ་མི་ཕོག་ཟེར་ཞུ་ནི་ལགས། ང་གིས་བལྟ་བ་ཅིན་འགན་ཁུར་འདི་ང་བཅས་ཀྱིས་འབག་དོ་བཟུམ་ཅིག་ཁྱེད་མི་སེར་ཡོངས་ཀྱིས་བསྣམ་དགོ་ཟེར་ཞུ་ནི་ལགས། སྲིད་ཀྱི་ལཱ་འབད་མི་འདི་ཚུ་ལཱ་ལེགས་ཤོམ་སྦེ་དྲང་བདེན་གྱི་ཐོག་ལས་སྦེ་ཚུལ་དང་ལྡན་ཏོག་ཏོ་ཁྲིམས་དང་ལྡན་ཏོག་ཏོ་འབད་དགོཔ་འདྲཝ་ཅིག་འབད་བ་ཅིན་ཁྱེད་མི་སེར་ཚུ་གིས་སྒྲིག་སྲིད་ཚོགས་ཀྱི་སྒྲིག་འདི་ཁྱེད་ཀྱིས་བཙུགས་དགོ་ཟེར་ཞུ་ནི་ལགས། ནང་གསུག་བྱིན་མི་གིས་བྱིན་ཏེ་གི་འོངམ་ད་ལུ་ཁྱེད་ཀྱིས་ལེན་ཤེསཔ་འདྲཝ་ཅིག་འབད་བ་ཅིན་བང་བཙོང་མི་འོངམ་ད་ལུ་ཁྱེད་ཀྱིས་འདྲོག་ཤེསཔ་འདྲཝ་ཅིག་འབད་བ་ཅིན་ཏེ་དེ་ང་བཅས་ཀྱི་སྲིད་ཚོགས་ཀྱི་ལཱ་འདི་ལེགས་ཤོམ་མི་འགྱོ་ཟེར་ཞུ་ནི་ལགས། སྲིད་ཀྱི་ཚོགས་པ་ཚུ་ད་རེས་གཉིས་ལས་བརྒལ་མིན་ནུག། ནངས་པ་གནངས་ཚེ་ག་ཅི་ཐོན་ག་མི་ཤེས་ཟེར་ཞུ་ནི་ལགས། ཏེ་ང་བཅས་ལུ་སྒྲིག་བཙུགས་མི་འདི་ཁྱེད་དགོ་ཟེར་ཞུ་ནི་ལགས། ཏེ་གཅིག་གིས་གཅིག་ལུ་ཏེ་དེ་ཨ་ནི་བཟུམ་སྦེ་གུས་ཞབས་ཀྱི་ཐོག་ལས་སྦེ་གཅིག་གིས་གཅིག་ལུ་སྒྲིག་བཙུགས་གཅིག་གིས་གཅིག་ལུ་བྱ་བ་སྤྱོད་ལམ་འདི་ལེགས་ཤོམ་བཟོ་ནི་གི་རྒྱབ་སྐྱོར་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འབྲུག་གི་རྒྱལ་ཁབ་ནང་ལུ་སྲིད་ཀྱི་ལཱ་འདི་ལེགས་ཤོམ་འགྱོ་འོང་ཟེར་ཞུ་ནི་ཨིན་ལགས། དེ་ལས་ད་ང་བཅས་ཀྱི་གཞི་རྩ་གསུམ་པ་འདི་གི་སྐོར་ལས་ཞུཝ་འདྲཝ་ཅིག་འབད་བ་ཅིན་དམངས་གཙོ་གི་ལམ་ལུགས་དང་ལྡན་པའི་གི་གཞུང་འདི་ཆུང་ཀུ་སྦེ་བཞག་ནི་འདི་ལུ་ཨིན། ཏེ་གཞུང་འདི་ལེགས་ལྡན་ལེགས་ཤོམ་དགོཔ་འདྲཝ་ཅིག་འབད་བ་ཅིན་མི་སེར་གྱིས་མི་སེར་ལུ་ཆ་བཞག་དགོ་ཟེར་ཞུ་ནི་ལགས། གཞུང་གིས་མི་སེར་ལུ་ཆ་བཞག་དགོ་ཟེར་ཞུ་ནི་ལགས། གཞུང་གིས་མི་སེར་ལུ་ཡིད་ཆེས་འབད་དགོ་ཟེར་ཞུ་ནི་ལགས། དེ་དང་འདྲཝ་སྦེ་གཞུང་གིས་མི་སེར་ལུ་ཡིད་ཆེས་འབད་དོ་བཟུམ་སྦེ་མི་སེར་གྱིས་ར་འབད་རུང་ར་གཞུང་ལུ་ཡིད་ཆེས་དང་གུས་བཏུད་འབད་ཤེསཔ་འདྲཝ་ཅིག་འབད་བ་ཅིན་ཏེ་ཐུགས་མཐུན་ནི་ཟེར་ཞུ་ནི་ལགས། ཏེ་གཅིག་གིས་གཅིག་ལུ་དེ་བཟུམ་སྦེ་གུས་ཞབས་འབད་ཤེསཔ་འདྲཝ་ཅིག་འབད་བ་ཅིན་ཆ་བཞག་ཚུགསཔ་འདྲཝ་ཅིག་འབད་བ་ཅིན་གཞུང་འདི་སྦོམ་མི་དགོ་ཟེར་ཞུ་ནི་ལགས། ཨ་ནི་ལས་བརྟེན་ཏེ་གིས་སྦེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ད་རེས་ཡོད་པ་གི་ཏེ་བློན་པོ་ད་རེས་ཚུན་ཚོད་ཏེ་ང་བཅས་ཀྱི་ལྷན་ཁག་10་འདུག། ལྷན་ཁག་10་ལས་ཡར་རྩ་དང་སྤུ་ལས་ར་མི་སེང་ཟེར་ཞུ་ནི་ཨིན་ལགས། ཏེ་གཞུང་འདི་ཆུང་ཀུ་སྦེ་བཞག་ཞིནམ་ལས་ཡོད་མི་འདི་ང་བཅས་ཀྱིས་ཏེ་དྲང་བདེན་གྱི་ཐོག་ལས་སྦེ་ཕྱག་ལཱ་མཛད། དམ་ཚིག་གི་ཐོག་ལས་སྦེ་ཕྱག་ལཱ་མཛད་ཞིནམ་ལས་ཏེ་ང་བཅས་ཀྱིས་ག་དེ་མགྱོགས་མགྱོགས་ག་དེ་དྲག་དྲག་ཏེ་དེ་ལས་དྭངས་གསལ་དང་ཏེ་འགན་འཁྲི་ཅན་གྱི་ཏེ་ཕྱག་ལཱ་མཛད་ནི། དེ་ལས་དེ་དང་འདྲཝ་སྦེ་གཞུང་འདི་མི་སེར་གྱི་ཕྱག་འདི་ལེགས་ཤོམ་སྦེ་ཞུ་དགོཔ་འདྲཝ་ཅིག་འབད་བ་ཅིན་གཞུང་དང་མི་སེར་འདི་སྦོ་ལོགས་བཅར་ཚུགས་ཚུགས་བཅར་དགོ་ཟེར་ཞུ་ནི་ལགས། ཨ་ནི་ལས་བརྟེན་ཏེ་གིས་སྦེ་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་མཆོག་གིས་བརྩམས་གནང་མི་གི་སྲིད་བྱུས་བཟང་པོ་དབང་ཚད་ཕྱིར་སྤེལ་འདི་ད་ཚུན་ཚོད་བར་ན་ལུ་ལེགས་ཤོམ་འགྱོ་སྟེ་ཡོད་པའི་སྐོར་ལུ་ད་ལས་ཕར་འདི་ཏེ་ང་བཅས་ཀྱིས་དོ་རུང་ག་དེ་དྲག་དྲག་སྒྲིང་སྒྲིང་བཟོ་ནི་ཟེར་ཞུ་ནི་ལགས། མི་སེར་གྱི་ཕྱག་འདི་ལེགས་ཤོམ་ཞུ་དགོཔ་འདྲཝ་ཅིག་འབད་བ་ཅིན་མི་སེར་ཁོང་ར་གི་བཙག་འཐུ་ལས་གྲུབ་པའི་གི་མི་འགན་ཁུར་བཀལ་བའི་གི་གཡུས་ཁ་ལུ་ས་གནས་གཞུང་སྐྱོང་གི་འགོ་ཁྲིདཔ་ཚུ་ལུ་ང་བཅས་ཀྱིས་རྒྱབ་སྐྱོར་འབད་དགོ་ཟེར་ཞུ་ནི་ལགས། ཏེ་དེ་དེ་སྦེ་འབདཝ་འདྲཝ་ཅིག་འབད་བ་ཅིན་དང་པ་ལུ་མི་སེར་གྱིས་ཁོང་ལུ་འགན་ཁུར་བཀལ། གཉིས་པ་ལུ་འགན་ཁུར་འདི་ལེགས་ཤོམ་མ་ཐལཝ་འདྲཝ་ཅིག་འབད་བ་ཅིན་དེ་འཕྲོ་ལས་ར་ཁོང་ལུ་འགན་འཁྲི་བཀལ་ཚུགས་པས་ཟེར་ཞུ་ནི། ཕབ་བཏང་ཚུགས་པས་ཟེར་ཞུ་ནི་ལགས། སོར་ཚུགས་པས་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཁ་ཐུག་ལས་ཏེ་ནུས་ཤུགས་ས་གནས་གཞུང་སྐྱོང་གི་ཕྱག་ལཱ་མཛད་མི་ཚུ་ལུ་ཏེ་རྒྱལ་ཡོངས་ཚོགས་སྡེ་དང་རྫོང་ཁག་ཚོགས་སྡེ་ལུ་ག་དེ་དྲག་དྲག་རྒྱབ་སྐྱོར་འབད་ཞིནམ་ལས་ཏེ་ཁོང་ལུ་ང་བཅས་ཀྱིས་ཏེ་ད་གུས་ཞབས་འབད་ནི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཏེ་དམངས་གཙོ་གི་རིང་ལུགས་འདི་འགོ་བཙུགསཔ་ད་ལུ་དབང་ཚད་ཕྱིར་སྤེལ་འདི་ཕར་སྤེལ་ཚར་ཚརཝ་འདི་ལོག་སྟེ་གིས་ང་བཅས་ཀྱི་ཏེ་ད་འཐུས་མི་དང་ང་བཅས་ཀྱི་ཏེ་ད་འདེམས་ངོ་ཚུ་གི་ཐོག་ལས་འབད་ཞིནམ་ལས་འཐུས་མི་ཚུ་གི་ཐོག་ལས་འབད་ཞིནམ་ལས་ལོག་སྟེ་རྒྱལ་ས་ལྟེ་བ་ལུ་ཡར་རྩིས་མི་ལེན་ཟེར་ཞུ་ནི་ལགས། ཨ་ནི་འདི་ང་བཅས་ཀྱིས་རིགཔ་མ་འགེམས་འདྲཝ་ཅིག་འབད་བ་ཅིན་འདི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། ཏེ་དེ་ལས་ད་ཏེ་དེ་ལས་འདི་གིས་ང་བཅས་ཀྱི་ཏེ་ད་བཙག་འཐུ་ལས་བདམས་པའི་གི་ཏེ་ང་བཅས་ཀྱི་ལས་ཁུངས་ཏེ་ད་ངན་ལྷད་བཀག་སྡོམ་ལོ་བཙག་འཐུ་ལྷན་ཚོགས་ལོ་ཟེར་མི་ཚུ་ག་ར་ཏེ་རྩིས་ཞིབ་དབང་འཛིན་ཟེར་མི་ཚུ་ག་ར་སྒྲིང་སྒྲིང་བཟོ་ནི་ཨིན་ལགས། ཏེ་འདི་གིས་མ་ཚད་ཏེ་ང་བཅས་ཀྱི་གཞུང་གི་ཡན་ལག་གསུམ་དེ་ད་ལྟོ་ཐ་དད་དེ་གི་ཡོད་མི་འདི་ལུ་ང་བཅས་ཀྱིས་རང་དབང་རང་བཙན་གྱི་ཐོག་ལས་སྦེ་ག་དེ་དྲག་དྲག་རྒྱབ་སྐྱོར་འབད་ཞིནམ་ལས་ཏེ་ང་བཅས་ལས་ཀྱི་བརྡ་བརྒྱུད་ཀྱི་ཕྱག་ལཱ་མཛད་མི་ཚུ་ནིའུས་པེ་པར་མི་ཌི་ཡ་འདི་ལུ་ང་བཅས་ཀྱིས་ག་དེ་དྲག་དྲག་རྒྱབ་སྐྱོར་རང་དབང་གི་ཐོག་ལས་འབད་ཞིནམ་ལས་རྒྱབ་སྐྱོར་འབད་ནི་ཨིན་ཟེར་ཞུ་ནི་ཨིན། ཏེ་གཙོ་བོ་ར་ད་ཁྱེད་ཀྱི་ཕྱག་ལཱ་འདི་མཛདཔ་ད་ལུ་ཁྱེད་ལུ་ཕོག་པའི་གི་ཕྱག་འགན་ངོ་མ་འདི་ར་ཏེ་ཚོགས་རྒྱན་བཙུགས་ནི་འདི་མས་ཟེར་ཞུ་ནི་ལགས། ཚོགས་རྒྱན་འདི་བཙུགས་ས་ལྷོད་དེ་གི་འབདཝ་ད་ལུ་ཚོགས་རྒྱན་བཙུགས་ནི་གི་ལམ་དང་ལུགས་སྲོལ་འདི་གཙང་དགོ་ཟེར་ཞུ་ནི་ལགས། གཙང་བའི་གི་ཐོག་ལས་ཁྱེད་ཀྱི་གདམ་གསེས་ཀྱི་ཐོག་ལས་རང་དབང་གི་ཐོག་ལས་སྦེ་ཁྱེད་ཀྱིས་རང་གི་མནོ་བསམ་འདི་ལེགས་ཤོམ་སྦེ་བཏང་མི་གུ་ལུ་རང་དོན་འདི་ལེགས་ཤོམ་སྦེ་ཤེས་པའི་གུ་ལུ་བུ་ཚུ་གི་མནོ་བསམ་བཏང་མ་འོངས་བུ་ཚུ་གི་མནོ་བསམ་བཏང་སྟེ་གི་སྦེ་ཕྱག་ལཱ་མཛད་པ་ཅིན་ང་བཅས་ཀྱི་འདི་ཏེ་ད་དམངས་གཙོ་གི་རིང་ལུགས་འདི་ལེགས་ཤོམ་སྦེ་འགོ་ཚུགས་ཚུགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། བཀྲ་ཤིས་བདེ་ལེགས།